ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ད་ཨ་ནི་ཐུགས་རྗེ་ཅནམ་འདི་གིས་གེ་སར་རྒྱལཔོ་ལུ་ཏེ་གླུ་ཅིག་ལུང་བསྟན་གྱི་གླུ་ཅིག་བཏང་ཡི་ཟེར་ད་ཨ་ནི་ཁར་བཞག་ཡི་སྨོ་ལགས། ད་ང་བཅས་ར་རྫོང་ཁ་ནང་ལུ་སླབ་ནི་འདུག་པ་ལགས། ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར། དེ་ལས་ཏེ་ང་བཅས་རའི་སངས་རྒྱས་ཀྱི་གསུང་ནང་ལུ་འཇིག་རྟེན་མཐུན་འཇུག་འཇིག་རྟེན་མཐུན་འཇུག་ཟེར་ད་ཨ་ནི་སྦེ་ཡོད་པས་ལགས། སྟོབས་ལྷ་དང་མཉམ་རུང་སྤྱོད་པ་མི་དང་བསྟུན་དགོ་ཟེར། ཏེ་ནང་ན་གི་རྟོགས་པ་འདི་དེ་ལས་ཏེ་སངས་རྒྱས་དང་མཉམ་ས་ཅི་རུང་ར་རྟོགས་པ་ནམ་མཁའ་ལུ་མཐོ་རུང་སྤྱོད་པ་བབས་ཆེཝ་ཞིཝ་སྦེ་དགོ་ཟེར། ཟབ་པོ་དགོ་ཟེར། ཏེ་ཕྱི་ཁ་གི་ནང་ན་གི་རྟོགས་པ་འདི་ཏེ་ནམ་མཁའ་དང་མཉམ་སངས་རྒྱས་དང་མཉམ་ས་ཅི་རུང་ར་ཕྱི་གི་སྤྱོད་པ་འདི་ང་བཅས་ར་བླམ་ཆོསཔ་འབད་རུང་འཇིག་རྟེན་མཐུན་འཇུག་སྦེ་འཇིག་རྟེན་མ་དད་གྱུར་པ་ཀུན། མཐོང་དང་དྲིས་ཏེ་སྤང་བར་བྱ་ཟེར་གསུངས་དོ་བཟུམ་སྦེ་འཇིག་རྟེན་དང་སྒོ་བསྟུན་ཏེ་གི་སྦེ་མཛད་དགོ་མཛད་དགོ་ཟེར་གསུངམ་མས། དེ་གནམ་མེད་ས་མེད་ལེགས་ཤོམ་ཨིན་པས། ད་ཨ་ནི་བཟུམ་སྦེ་ནཱ་གེ་སར་རྒྱལ་པོའི་གི་རྣམ་ཐར་འདི་ཚུ་གི་ནང་ན་ལུ་ཏེ་ནང་ན་ག་ར་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་འབད་རུང་ཏེ་ཕྱི་འདི་འགྲོ་བ་མི་གི་ལུས་འདི་བླངས་ཏེ་འོང་མི་སྒང་ལས་ད་ཨ་ནི་འགྲོ་བ་མི་དང་གི་སྤྱོད་ལམ་དང་མཐུནམ་སྦེ་ར་ཏེ་མཛད་དགོ་ཟེར་ཨིན་མས་པ་ལགས། ང་སངས་རྒྱས་ཨིན་ང་བྱང་ཆུབ་སེམས་དཔའ་ཨིན་ཟེར་བ་ཅིན་ཏེ་གང་བྱུང་མང་བྱུང་སྦེ་འབད་ནི་ཅིག་མེན་པས་ལགས། ཏེ་སངས་རྒྱས་དང་བྱང་ཆུབ་སེམས་དཔའ་ངོ་མ་སྦེ་བྱོནམ་ད་དེ་གི་མཛད་པ་དེ་ར་ཨིན་པས། འགྲོ་བ་མི་གི་གཟུགས་སྦེ་འོངམ་ད་ལུ་དེ་དང་བསྟུན་ཏེ་སྦེ་གི་ཏེ་འཇིག་རྟེན་མཐུན་འཇུག་སྦེ་མཛད་དགོཔ་ད་ལུ་ཏེ་གེ་སར་རྒྱལ་པོའི་རྣམ་ཐར་ཚུ་ནང་ལུ་ད་ཨ་ནི་འཕྲལ་རེ་སྐབས་ང་བཅས་ར་གཉེན་གྱི་ལོ་རྒྱུས་འདི་ཚུ་ཐོནམ་ད་ལུ་འཇིག་རྟེན་ཐ་མལ་པ་བཟུམ་ཅིག་སྦེ་ཐོནམ་མས་སྨོ་ལགས། དམག་གི་ལོ་རྒྱུས་འདི་ཚུ་ཐོནམ་ད་ལུ་ལྟ་བུ་ན་བུ་ར་མི་བསད་ནི་ལུ་དགའ་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོནམ་མས། ད་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་དེ་ལས་ཏེ་འཇིག་རྟེན་མཐུན་འཇུག་ཟེར་མི་ཚུ་ཨ་ནི་སྦེ་མས། ཏེ་ད་རེས་བཟུམ་ཅིག་འབད་ས་ཅི་རུང་ར་ལུང་བསྟན་གྱི་གླུ་ཨིན་ཟེར་ཨིན་པས་ལགས། ཏེ་གླུ་འདི་གི་བཤད་པ་རྐྱབ་མས། གླུ་གི་ཧེ་མའི་གི་ཚངས་པའི་གི་དབྱངས་བཟུམ་སྦེ་ད་ཨ་ནི་སྦེ་ཡོད་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་མར་མ་གཟིམ་ཟེར་ཨིན་པས། མར་མ་གཟིམ་ཟེར། གོ་ཡི་ག་ཟེར། འཛམ་གླིང་སེང་ཆེན་ནོར་བུ་དགྲ་འདུལ་ཁྱོད་ཟེར་མས། མར་མ་གཟིམ་པར་ཡར་བཞེངས་ཏེ་གི་སྦེ་ངེ་གི་གླུ་འདི་ལུ་ཚུར་གསན་ད་ཟེར། ཏེ་ཁྱོད་ལུ་ཞུ་ནི་གི་ལོ་རྒྱུས་གཏམ་དང་ལོ་རྒྱུས་དེ་སྦེ་ཞུ་ནི་ཡོད་ཟེར། ད་ད་རེས་ཀྱི་ལུང་བསྟན་འདི་དང་ཏེ་ཧེ་མ་གི་ལུང་བསྟན་འདི་ཏེ་མི་འདྲ་ཟེར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ཧེ་མ་གི་ལུང་བསྟན་འདི་ཚུ་བཟུམ་ཅིག་འབད་བ་ཅིན་བདུད་འདི་ཚུ་ཨ་ནི་སྦེ་བཏུལ་དགོ། ཕར་དམག་ཨ་ནི་སྦེ་རྐྱབ་དགོ། ཨ་ནི་ཨ་ནི་སྦེ་དམ་ལུ་བཏགས་དགོ། ཨ་ནི་བསྒྲལ་དགོ་ཟེར་ད་ཨ་ནི་སྦེ་ཡོད་ཟེར་མས། ད་འདི་ཚུ་གི་ད་ཧེ་མ་གི་ལུང་བསྟན་འདི་ཚུ་དང་འཁྲིལ་ཏེ་གི་སྦེ་ཏེ་ཁྱོད་ར་གིས་ཕྱག་ལཱ་གནང་སྟེ་གི་སྦེ་འབདཝ་ད་ཏེ་བདུད་ཀྱི་སྡེ་འདི་ཚུ་ཐལ་བར་བརླག། སངས་རྒྱས་ཀྱི་བསྟན་པ་འདི་ཚུ་དར་ཞིང་རྒྱས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་ལྷོ་འཛམ་བུ་གླིང་ནང་ལུ་ཏེ་ལྷ་རྒྱལ་ཏེ་བདུད་ཕམ་སྟེ་གི་སྦེ་འཛམ་གླིང་སྐྱིད་པའི་གི་ཉིནམ་ད་ཨ་ནི་སྦེ་ཤར་ཏེ་གི་སྦེ་ཡོད་ཟེར་སླབ་མས། ཁྱོད་ར་བཞུགས་སའི་གི་ས་གོ་ནང་ལུ་ཐེག་པ་ཆེན་པོའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ད་ཨ་ནི་སྦེ་ཏེ་ཡོད་ཟེར། ད་ཐེངས་མ་ཅིག་ཁྱོད་དག་པའི་ཞིང་ཁམས་ལུ་ཏེ་འགྱོ་དགོ་པའི་གི་ཏེ་དུས་ཚོད་ཅིག་བབས་དོ་ཟེར། ད་འཛམ་བུ་གླིང་གི་འགྲོ་དོན་འདི་ཚུ་ཨ་ནེམ་ཅིག་སྦེ་རྫོགས་ཏེ་གི་སྦེ་ད་ཐེངས་མ་ཅིག་དག་པའི་ཞིང་ཁམས་ནང་ལུ་ཏེ་འགྱོ་དགོ་པའི་གི་དུས་ཚོད་ནང་ལུ་ཏེ་ཕོགཔ་ཨིན་ཟེར། ད་ཁྱོད་མ་པ་ས་བཅུ་ཐོབ་པའི་གི་བྱང་ཆུབ་སེམས་དཔའ་ཟེར་སླབ་རུང་བཏུབ་པས། སངས་རྒྱས་ཟེར་སླབ་རུང་བཏུབ་པས། ཏེ་ཁྱོད་དེ་སྦེ་ར་ཨིན་ཟེར་སླབ་མས། ད་ཨིན་རུང་རུང་ཐེངས་མ་ཅིག་ད་རེས་སེམས་ཅན་གྱི་འགྲོ་དོན་གྱི་དོན་དག་ལུ་ཏེ་ད་ལྟོ་ལྷོ་ནུབ་སྲིན་པོའི་གི་ཡུལ་ཟངས་མདོག་དཔལ་རི་ཟེར་སླབ། སྤྲུལ་པའི་ཞིང་ཁམས་རྔ་ཡབ་དཔལ་རི་གི་ཞིང་ཁམས་ནང་ལུ་ཏེ་གུ་རུ་རིན་པོ་ཆེ་གི་སྐུ་མདུན་ལུ་བུ་སེང་ཆེན་རྒྱལ་པོ་ཁྱོད་ད་ཅི་བྱོན་དགོ་པའི་གི་དུས་ལུ་བབས་དོ་ཟེར། ད་དེ་ནམ་བྱོན་ནི་སྨོ་ཟེར་བ་ཅིན་ད་ཚེས་10གི་དུས་ཆེན་འདི་ནང་ལུ་ཏེ་ད་ཨ་ནི་ནང་ལུ་ཏེ་བྱོན་ནི་ཨིན་ཟེར། ད་དེ་ནང་ལུ་བྱོན་ནི་གི་སྟ་གོན་བཟུམ་ཅིག་སྦེ་ད་བླ་མ་ཨོ་རྒྱན་རིན་པོ་ཆེ་གིས་གཙོས་པའི་རིག་འཛིན་ཕོ་མོ་འདི་ཚུ་ལུ་ཚོགས་ཀྱི་འཁོར་ལོ་ཕུལ་ཟེར། དེ་ལས་བསང་གི་མཆོད་པ་འདི་ཚུ་ཕུལ་ཟེར། གསེར་སྐྱེམས་འདི་ཚུ་ཕུལ་ཟེར། ཡོན་ཆབ་ཀྱི་ས་གཞི་བཀང་སྟེ་གི་སྦེ་ཕུལ་ཟེར། དེ་ལས་ཏེ་གདུགས་དང་རྒྱལ་མཚན་བ་དན་འདི་ཚུ་ཏེ་བཅའ་སྒྲིག་རྐྱབ་སྟེ་གི་སྦེ་ཨ་ནི་སྦེ་མདོར་བསྡུ་བ་ཅིན་དངོས་སུ་འབྱོར་བའི་གི་མཆོད་པ་འདི་ཚུ་དངོས་སུ་སྦེ་ཕུལ། དངོས་སུ་སྦེ་འབད་མ་ཚུགས་མི་ཚུ་ཡིད་ཀྱིས་སྤྲུལ་ཏེ་གི་སྦེ་ ད་ཨ་ནི་སྦེ་ཕུལ་ཚར་བའི་གི་ཤུལ་མ་ལུ་ད་ཁྱོད་ར་ཁྱོད་སངས་རྒྱས་ཀྱི་སྤྲུལ་པ་བྱང་ཆུབ་སེམས་དཔའི་གི་སྤྲུལ་པ་ཨིན། ཏེ་དེ་འབད་ནི་འདི་གིས་གནས་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ག་དེ་སྦེ་བྱོན་ནི་ཨིན་ན་ཁྱོད་ར་གིས་མཁྱེན་ཟེར། ཨིན་རུང་ར་ད་ང་བཅས་ར་གི་འཇིག་རྟེན་མཐུན་འཇུག་བཟུམ་ཅིག་སྦེ་འབད་ཞིནམ་ད་ད་རེས་ཁྱོད་ཟངས་མདོག་དཔལ་རི་ལུ་བྱོནམ་ད་ལུ་ག་དེ་སྦེ་བྱོན་ནི་སྨོ་ཟེར་བ་ཅིན་ད་ཟངས་མདོག་དཔལ་རི་གི་ཞིང་ཁམས་ཀྱི་ནང་ན་ལས་ད་འཇའ་དང་འོད་ཀྱི་སྦུག་ལས་དེ་ལས་ཁྱོད་ཞུ་བ་ཁྱོད་ཀྱི་བསུ་བ་བཟུམ་ཅིག་སྦེ་ཏེ་མཁའ་འགྲོ་འབུམ་གྱི་གཙོ་མོ་མཁའ་འགྲོ་རྡོ་རྗེ་ཕག་མོ་འདི་ལུ་འཁོར་རིགས་ལྔ་གི་མཁའ་འགྲོ་གིས་བསྐོར་ཏེ་གི་སྦེ་དེ་ལས་དེ་ཁར་ལུ་དོ་རུང་མཆོད་པའི་ལྷ་མོ་དཔག་ཏུ་མེདཔ་ཅིག་གིས་དེ་ལས་དེ་བསྐོར་ཏེ་གི་སྦེ་འབད་ཞིནམ་ད་ཕོ་བྲང་བསམ་འགྲུབ་སྟག་རྩེ་ནང་ལུ་དེ་ལས་ཁྱོད་ཞུ་བ་ཐོན་འོང་ཟེར། ད་ཨ་ནི་གི་སྐབས་ལུ་ཏེ་མཁའ་འགྲོ་མ་འདི་ཚུ་ལུ་སྤྱན་འདྲེན་ཕྱག་འཚལ་མཆོད་བསྟོད་དེ་ལས་ཨ་ནི་འདི་ཚུ་མ་བཏུབ་བཏུབ་སྦེ་ཁྱོད་ར་གི་ཁ་ཐུག་ལས་ཕུལ་དགོ་ཟེར། ད་སེམས་གཞན་ཁར་མ་ཡེངས་པར་ད་ཨ་ནི་མཁའ་འགྲོ་མ་ཁྱོད་བསུ་བ་བྱོན་མི་ལུ་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་བསུ་བ་བྱོན་མི་གི་མཁའ་འགྲོ་མ་ཆ་ཁྱབ་ལུ་ཚོགས་དང་གཏོར་མ་སྤྱན་འདྲེན་ཕྱག་འཚལ་བསྟོད་པ་འདི་ཚུ་མ་བཏུབ་བཏུབ་སྦེ་དེ་ལས་ཕུལ་དགོ་སྨ་རེ་ཟེར། དེ་ལས་མཁའ་འགྲོ་མའི་གི་གསང་ཚིག་ཨ་ནི་འདི་ཚུ་ཐུགས་ལུ་བསྣམ་དགོ་ཟེར། ད་ཨ་ནི་མཁའ་འགྲོ་མའི་གི་བརྡ་ཡིག་ལུ་མཁའ་འགྲོ་གི་གསང་ཚིག་ལུ་ཟེར་མི་ཚུ་ཏེ་རང་རང་སོ་སོ་གིས་དེ་ལས་ཏེ་གསང་བཞག་ནི་མ་གཏོགས་ཅིག་ལུ་ཁྲོམ་བཤད་རྐྱབ་སྟེ་གི་སྦེ་འབད་ནི་མེན་མས། ལ་ལུ་གིས་ད་རེས་ནངས་པ་ཨ་ནི་སྦེ་འབདཝ་མས་ལགས། ཨ་ནི་མཁའ་འགྲོ་གི་བརྡ་ཡིག་དང་མཁའ་འགྲོ་གི་གསང་ཚིག་འདི་ཚུ་ཨ་ནི་གང་ཟག་ཉམས་ལེན་པ་རང་རང་སོ་སོ་གི་སེམས་ཁར་བཞག། རང་རང་སོ་སོ་གི་ལག་ལེན་འཐབ་པའི་གི་དུས་ཚོད་ནང་ལུ་གཡོག་བཀོལ་ནི་མ་གཏོགས་ཅིག་ལུ་མི་ཡོད་ཚད་ཅིག་ལུ་མཁའ་འགྲོ་གི་བརྡ་ཡིག་འདི་ཚུ་སྟོན། མཁའ་འགྲོ་གི་གསང་ཚིག་འདི་ཚུ་སྟོན་པ་ཅིན་གསང་སྔགས་ཁྲོམ་བཤད་རྐྱབ། མཁའ་འགྲོ་གི་སྲོག་སྙིང་ཕྱི་ཁར་སྟོན་དོ་བཟུམ་ཅིག་དེ་གིས་ཕན་མ་ག་ཅི་རུང་མཇུག་ནམ་མཇུག་ལུ་གནོད་པ་ཐོན་འོང་ཟེར། ཨ་ནི་འབད་ནི་འདི་གིས་མཁའ་འགྲོ་གི་གསང་ཚིག་འདི་ཚུ་ཐུགས་ལུ་བསྣམ་དགོ་སྨ་རེ་ཟེར། ད་དེ་ལས་ཨ་ནི་མཁའ་འགྲོ་མ་འདི་ཚུ་གིས་ཞུ་བ་ལྟར་དུ་གི་སྦེ་ཁྱོད་ར་ལྷོ་ནུབ་སྲིན་པོའི་གི་ཡུལ་ལུ་ཨོ་རྒྱན་རིན་པོ་ཆེ་གི་དྲུང་དུ་ཚར་གཅིག་བྱོན་ཟེར། ད་ཨ་ནི་ལུ་བྱོན་ཞིནམ་ལས་སྦེ་དེ་ལས་ཕ་དང་བུ་བཟུམ་སྦེ་བླ་མ་དང་སློབ་མ་བཟུམ་སྦེ་ཞུ་བ་ཞུ་ལན་དྲི་བ་དྲིས་ལན་ལེ་ཤ་འབད་དགོཔ་ཐོན་འོང་། ཨ་ནི་འདི་ཚུ་མ་བཏུབ་བཏུབ་སྦེ་མཛད་ཟེར། ད་དེ་ལས་འདི་ཁྱོད་དེ་ནང་ལས་ཕར་རིམ་པ་བཞིན་དུ་སྦེ་དེ་ལས་འདི་མཁའ་འགྲོ་མ་འདི་ཚུ་གིས་སྦེ་དེ་འབད་ཞིནམ་ཏེ་ལྷོ་ནུབ་སྲིན་པོའི་གི་ཡུལ་ལུ་དེ་ལས་འདི་ག་ཅི་ལོ་ཕར་ལྷོདཔ་ད་ལུ་དེ་ལས་འདི་རྔ་ཡབ་གླིང་ལུ་ལྷོད་པའི་གི་སྐབས་ལུ་དོ་རུང་ཕར་ཏེ་སྒོ་ཁ་ལས་བསུ་བ་འབད་དོ་བཟུམ་སྦེ་ད་ཨ་ནི་ག་ཅི་ལོ་ལས་ཀྱི་མཁའ་འགྲོ་མ་འདི་ཚུ་གིས་ཏེ་ལས་ཀྱི་མཁའ་འགྲོ་མ་ཨ་ནི་འདི་ཚུ་གིས་ཏེ་ཁྱོད་ལུ་བསུ་བ་དེ་ལས་མ་བཏུབ་བཏུབ་སྦེ་ད་ཨ་ནི་སྦེ་འབད་འོང་ཟེར་སླབ་མས་ལགས། དེ་ལས་འདི་དང་བསྟུན་ཏེ་སྦེ་གི་ཁྱོད་ལུ་ཏེ་ཕྱག་འཚལ་མཆོད་བསྟོད་འདི་ཚུ་ཁོང་གིས་ཁོང་ལུ་ཨ་ནི་སྦེ་འབད་འོང་ཟེར་མས། ད་ཨ་ནི་གི་སྐབས་ལུ་བུ་གེ་སར་རྒྱལཔོ་ཁྱོད་ར་ལུ་སྒོ་གསུམ་གྱི་ལས་ཀྱི་སྒྲིབ་པ་འདི་ཚུ་སྲབ་ཅིག་ག་སྟུག་པག་པ་སྦེ་ཡོད་ག། ཨ་ནི་འདི་ཞིང་ཁམས་འདི་ལུ་བྱོན་པའི་སྐབས་ལུ་གསལ་ཏོག་ཏོ་སྦེ་ཁྱོད་ཀྱིས་ཧ་གོ་འོང་ཟེར། ད་དེ་ཚུ་གི་སྐོར་ལས་ང་གིས་ཁྱོད་ལུ་ཁ་གསལ་སྦེ་སླབ་དགོཔ་མེད། དེ་ལས་ང་བཅས་ར་སླབ་ནི་འདུག་པ་སྨོ་ལགས། སེམས་གསལ་དྲགས་འདི་ཚུ་ནཱ་ལས་ཕར་ཟུར་སྟོན་པའི་སྒང་ལས་ཕར་ལས་ལེབ་དགོ་ཟེར་སླབ་དོ་བཟུམ་སྦེ་ང་གིས་ཁྱོད་ལུ་བརྡ་ཅིག་འབདཝ་ཅིག་གིས་ར་ཁྱོད་ཀྱིས་ཧ་གོ་འོང་ཟེར། ཏེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ང་བཅས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ད་ང་བཅས་ར་གི་རྟོགས་ལྡན་རྒན་པའི་གི་གདམས་ངག་ཟེར། མི་འདི་ལུ་ཏེ་རྟོགས་པ་དང་ལྡན་པའི་གི་གདམས་ངག་ཡོད་ག་མེད་ག། ང་བཅས་ར་བླམ་ཆོསཔ་འབད་རུང་ཆོས་འབད་མི་འདི་ཚུ་དུས་བར་དུ་སྒོམ་ཆེན་ཨིན་ཟེར། དུས་བར་དུ་དེ་ལས་ཉམས་ལེན་པ་ཨིན་ཟེར། དེ་ལས་ཨ་ནེ་ཨིན་ཟེར། སྒོམ་ཆེན་ཨིན་ཟེར། དགེ་སློང་ཨིན་ཟེར། བླམ་ཨིན་ཟེར། མཁན་པོ་ཨིན་ཟེར། ཨ་ནི་སྦེ་མིང་ཨ་ནི་སྦེ་ཐོབ་སྡོད་པས་ཟེར། ད་ཨ་ནི་འདི་མི་འདི་གི་སེམས་ཁ་ལུ་དགེ་སློང་ཨིན་ན་མི་འདི་སྒོམ་ཆེན་ཨིན་ན་ཉམས་ལེན་པ་ཨིན་ན་མཁན་པོ་ཨིན་ན་ག་ཅི་ཨིན་ན་མིང་ཅིག་འབག་སྡོད་པ་གིས་མི་བཏུབ་ཟེར་མས། ཨ་ནི་མཁན་པོ་ཨིན་མཁན་པོ་གི་མཚན་ཉིད་འདི་ཚང་སྟེ་ཡོད་ག། དགེ་སློང་ཨིན་དགེ་སློང་གི་མཚན་ཉིད་ཚང་ཡོད་ག། ཨ་ནེམ་ཨིན་ཨ་ནེམ། སྒོམ་ཆེན་ཨིན་སྒོམ་ཆེན། རྟོགས་ལྡན་པ་ཨིན་རྟོགས་ལྡན་པའི་གི་ཨ་ནི་གི་ཉམས་ལེན་གདམས་ངག་འདི་ཚུ་ཡོད་ག་མེད་ག་འདི་ནམ་ཅིག་འབྱུང་བཞི་གི་ལུས་ཀྱི་ཕུང་པོ་འདི་ཚུ་ཞིག་སྟེ་གི་སྦེ་ཤི་ཡི་གི་སྐབས་ལུ་ཤེས་ཟེར་ཨིན་པས་ལགས། དུས་བར་དུ་དགེ་སློང་ཨིན་ཟེར་མཁན་པོ་ཨིན་ཟེར་དུས་ནཱ་སྡོམ་པ་ག་ནི་ཡང་མེད། མིང་འདི་མཁན་པོ་གི་མིང་པ་སྨོ་ལགས། དེ་ལས་འདི་ཁྱི་ནི་འདི་ཨམ་སྲུ་རྟིང་བདའ་ཁྱི། བུ་གཞི་རྟིང་བདའ་བཏོན། དེ་ལས་མིང་འདི་མཁན་པོ་གི་འབག་སྦེ་མཁན་པོ་ཟེར་སླབ་དགོ་པ་ཅིན་ མ་མཐའ་ར་དགེ་སློང་བསྙེན་རྫོགས་ཀྱི་སྡོམ་པ་འདི་ཡོད་དེ་གིས་སྦེ་དེ་ལས་ལོ་ཞུ་ཞིནམ་ལས་མ་ཉམས་པར་ལོ་10དགོ་ཟེར། ཨ་ནི་གི་ཁར་ལུ་དེ་ལས་ཏེ་མཁས་པའི་ཡོན་ཏན་དང་ཕན་འདོགས་པའི་ཡོན་ཏན་ཟེར་ཨ་ནི་འདི་ཚུ་ཚང་དགོ་པས། ཏེ་དེ་མེན་པ་ཅིན་དེ་ལས་ཏེ་མཁན་པོ་ཟེར་མི་གི་མིང་འདི་འབག་ད་ཡང་མི་ཆོག་པས། དེ་ལས་ཏེ་སྒོམ་ཆེན་ཨིན་པ་ཅིན་དེ་ལས་ཏེ་སྒོམ་རྐྱབ་དགོ་ལགས། ཏེ་སྒོམ་ག་ནི་ཡང་རྐྱབ་ནི་མེད། གྲོང་གསེབ་པའི་གི་ཆོ་ག་གི་འདི་ར་རྒྱུ་སྡོད། དེ་ལས་ཏེ་སྡོད་ནི་འདི་མི་ནག་པའི་གི་གྲོང་ཨིན་ན་སྡོད། མི་ནག་པའི་ལཱ་འདི་ར་འབད། མིང་འདི་སྒོམ་ཆེན་གྱི་མིང་འབག་སྦེ་སྒོམ་ག་ནི་རྐྱབ་ནི་མེད་པ་ཅིན་ཏེ་དེ་མིང་སྒོམ་ཆེན་གྱི་མིང་འབག་སྦེ་ཏེ་དེ་ལེགས་ཤོམ་མེད་ཟེར་སླབ་མས་ལགས། མིང་འདི་རྟོགས་ལྡན་ཟེར་སླབ་བཞག། ནང་པ་ནང་ན་ལུ་རྟོགས་པ་ག་ནི་མེད། དེ་ལས་མིང་འདི་དེ་ལས་ང་བཅས་ར་དེ་བཟུམ་སྦེ་ཏེ་ད་བླམ་ཨིན་ཟེར་སླབ་བཞག། དེ་ལས་བླ་མ་ཟེར་མི་གི་དོན་དག་ཡང་མ་ཚངམ་ད་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་མེད་ཟེར་སླབ་མས། ནམ་ཅིག་ཤི་གི་ཚེ་དེ་ལས་ཏེ་ལཱ་ཁག་རྐྱབ་འོང་ཟེར་མས། ཨ་ནི་གི་ཚེ་གསལ་ཏོག་ཏོ་སྦེ་ཧ་གོ་འོང་ཟེར་སླབ་མས་ལགས། དེ་བཟུམ་སྦེ་བན་ཆོས་ཀྱི་སེམས་ཅན་འདྲེན་ཏེ་འདི་ཟེར། དེ་ལས་ང་བཅས་ར་བླམ་ཆོསཔ་ལ་ལུ་ཅིག་སྡོད་པ་དུ་འགྲོ་དེ་ར་བཤད་འགྲོ་དེ་ར་བཤད། རོགས་གཞན་གྱིས་ཤི་མི་གི་ལམ་སྟོན་འབད་ཡི་ཟེར། ཨ་ནི་ར་མི་ཤི་འོང་དགོ་ར་འབད་སྡོད་པའི་ཟེར་སླབ་མས་ལགས། ད་ཨ་ནི་འདི་བཟའ་འདི་འཐུང་འདི་བཙོང་མ་པ་འབད་ནི་འདི་ནཱ་བྱམས་པ་དང་སྙིང་རྗེ་བྱང་ཆུབ་སེམས་ཀྱི་ཐོག་ལས་སྦེ་འབད་བ་ཅིན་ཏེ་བླམ་ཆོསཔ་ལཱ་གི་ནི་ཨིན་མས་སྦེ་འབད་དགོ་དེ་འདི་མེན་པ། དེ་སྦེ་མེན་པར་ནང་ན་གི་སེམས་འདི་བཟའ་འདི་འཐུང་འདི་བཙོང་ཕར་གཤིན་པོ་འདི་ལུ་ཕན་ག་ནི་བཏགས་མ་ཚུགས། ལམ་སྟོན་ག་ནི་འབད་མ་ཚུགས་པར་ཨ་ནི་སྦེ་འབད་སྡོད་མི་གི་མི་འདི་ནམ་ཅིག་ཤི་ཞིནམ་ལས་རང་ཡང་མར་དམྱལ་བ་གི་དམྱལ་བའི་གི་ཟངས་ཆེན་འདི་འགྲིམ་འགྱོཝ་ད་ལུ་རོགས་ཀྱིས་ལམ་སྟོན་འབད་ཚུགས་མི་ཚུགས། རང་གི་བླ་མས་རང་གི་ཆོས་ཁ་མ་ཆོད་པའི་ཨིན་པས། ཨ་ནི་ག་ལུ་ཧ་གོ་ཐོན་འོང་ཟེར་ཨིན་པས་ལགས། ད་དཔེ་ཨ་ནི་ཚུ་བཟུམ་སྦེ་དཔོན་གེ་སར་རྒྱལཔོ་ཁྱོད་གོང་མ་ལྷ་ལས་ལུང་བསྟན་གྱིས་སྦེ་བསྐོས་བཏང་བཏངམ་ཨིན་ན། དེ་ལས་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཨིན་ན། དེ་མེན་པར་མི་ཅིག་དེ་སྦེ་ར་རྒྱལཔོ་ཨིན་ཟེར་འོངམ་ཨིན་ན་མེན་ན། དེ་ལས་ཏེ་རིགས་ལྔའི་མཁའ་འགྲོ་འདི་ཚུ་གིས་མདུན་བསུས་ཏེ་གིས་སྦེ་དེ་ལས་བསུ་བ་འབད་དེ་གིས་སྦེ་དག་པའི་ཞིང་ཁམས་ནང་འགྱོཝ་ད་ལུ་གསལ་ཏོག་ཏོ་སྦེ་ཁྱོད་ཤེས་ཡི་ཟེར་མས། ཁྱོད་ར་གིས་མཁྱེན་ཟེར། ད་རྒྱལཔོ་ཁྱོད་ཀྱིས་དེ་ལས་ཏེ་དམག་རྐྱབ་སྟེ་གིས་སྦེ་སེམས་ཅན་བསད་དོ་བཟུམ་མི་བསད་དེ་གིས་སྦེ་འབད་མི་འདི་དེ་ལས་ཏེ་ཨ་ནི་ཁྱོད་ཀྱིས་དོན་དག་མེད་པར་སྦེ་བསད་པའི་ཨིན་ན། ག་དེ་སྦེ་ཨིན་ན་འདི་ཁྱོད་ཀྱིས་བསད་མི་གི་སེམས་ཅན་འདི་ཚུ་ལུ་ཁྱོད་ར་ལུ་ཨ་ནི་ལུ་བརྟེན་ཏེ་གིས་ཚོགས་བསགས་དོ་ག་ནོར་བསགས་དོ་ག་ལས་རྒྱུ་འབྲས་ག་དེ་སྦེ་ཨིན་ན་འདི་ཨ་ནི་གི་ནམ་ཅིག་གི་ཚེ་ཞིབ་ཏོག་ཏོ་སྦེ་གསལ་ཐོན་འོང་ཟེར་ཨིན་པས། དེ་འབད་ནི་འདི་གིས་ད་ཨ་ནི་ཚུ་འཇིག་རྟེན་གྱི་དཔེ་གཏམ་ཨིན། ཆོས་དང་མཐུནམ་ཨིན། ད་སླབ་ནི་ཨ་ནི་སྦེ་ཡོད། དེ་བདེན་ར་བདེན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་གིས་ཁྱོད་ལུ་ལུང་བསྟན་དེ་དེ་སྦེ་ཞུ་དོ། ལུང་བསྟན་དང་འཁྲིལ་ཏེ་གིས་སྦེ་བསླབ་བྱ་བཟུམ་སྦེ་དེ་སྦེ་ཞུ་དོ། ད་ང་གིས་ཨ་ནི་ང་གིས་ཞུ་མི་གི་གཏམ་དང་ལོ་རྒྱུས་འདི་ཚུ་ནང་ལུ་དེ་ལས་ཏེ་དོན་དག་མེད་པ་སྦེ་ཚིག་འཁྱལ་པ་སྦེ་ཨ་ནི་སྦེ་ཡོདཔ་བཟུམ་ཅིག་འབད་བ་ཅིན་ཁྱོད་བཟོད་པ་བཞེས་ཟེར་ཞུཝ་ཨིན་པས་ལགས། ད་གུ་རུ་རིན་པོ་ཆེ་འདི་དེ་ལས་རྔ་ཡབ་གླིང་ནང་ལུ་སྲིན་པོའི་གི་ཁ་གནོན་སྦེ་བཞུགས་ནི་འདི་གིས་ཏེ་ཕི་ནང་གི་གུ་རུ་འདི་པདྨ་རཱ་ཛ་ཐོད་ཕྲེང་རྩལ་གྱི་སྐུར་བཞེངས་ཏེ་ཡོད་ཟེར་སླབ་མས། ཨ་ནི་འདི་ཁྲ་ལམ་ལམ་སྦེ་བཞུགས། ཁྱོད་ངོ་མ་སྦེ་ཏེ་མཇལ་བའི་དུས་ལུ་བབས་ཨིན་ཟེར། ད་ཨ་ནི་གི་སྐུ་མདུན་བཅར་ཞིནམ་ལས་ལྷོ་འཛམ་བུ་གླིང་ལུ་ད་ལྟོ་ཚུན་ཚོད་ནང་འཁོད་ལུ་ཁྱོད་ར་གིས་ད་བདུད་ནག་པོ་འདི་ཚུ་ཚར་བཅད་དེ་གིས་སྦེ་ཏེ་བྱས་རྗེས་བྱ་བཞག་དེ་ལས་ཏེ་མི་ཤེསཔ་ཅིག་ཁྱོད་ར་གིས་འབད་ཡི་ཟེར་སླབ་མས། ད་འབདན་ཁྱོད་བཞུགས་ཏེ་གིས་སྦེ་དེ་ལས་ནཱ་འབད་ནི་གི་དུས་ཚོད་ནང་ལྷོད་པས། ཏེ་དེ་འབད་ནི་འདི་གིས་ཨ་ནི་འདི་ཚུ་ཏེ་ཁྱོད་ར་གིས་ཆོས་ཟབ་མོ་འདི་ཚུ་གུ་རུ་རིན་པོ་ཆེ་གི་སྐུ་མདུན་ལས་ལེན་ཞིནམ་ལས་དེ་ལས་ཏེ་འཛམ་བུ་གླིང་ནང་འབད་ནི་ལུ་ཐབས་མ་ཆག། དེ་ལས་ཏེ་བྱས་པ་མི་ཤེསཔ་ཅིག་ད་ཨ་ནི་སྦེ་འབད་དགོ་སྨ་རེ་ཟེར། ད་དེ་ལས་ཏེ་ད་ཨིན་རུང་ར་དོ་རུང་ཁྱོད་ད་ལྟོ་ཐེངས་མ་ཅིག་དག་པའི་ཞིང་ཁམས་ནང་ར་བཞུགས་ནི་གི་དུས་ལུ་མ་བབས་ཟེར། ད་ཨ་ནི་རྔ་ཡབ་གླིང་ལས་གུ་རུ་རིན་པོ་ཆེ་གི་ཞལ་མཇལ་ཞུ་བ་ཞུ་ལན་འདི་ཚུ་ཞུ་ཚརཝ་ད་ཆོས་འདི་ཚུ་ཞུ་སྦེ་དོ་རུང་ལོག་ཐེངས་ཅིག་ཁྱོད་ཨིན་ཅི་མིན་ཅི་ར་གླིང་དཀར་སྟོད་ལུ་ལོག་ཐུགས་རྗེས་གཟིགས་ཏེ་གིས་སྦེ་འོད་གསལ་ལྷ་ཡི་ལམ་ལས་སྦེ་གླིང་དཀར་སྟོད་ལུ་བྱོན་ཏེ་གིས་སྦེ་དེ་ལས་ཏེ་ཆོས་ཀྱི་འཁོར་ལོ་བསྐོར་དགོ་ཟེར། ད་ལྟོ་ཁྱོད་སྟོན་ཆ་དག་པའི་ཞིང་ནང་བཞུགས་པའི་གི་དུས་ཚོད་མ་རན་ཟེར། ད་དེ་ལས་ཏེ་ད་དམག་ཨ་ནི་རྐྱབ་མི་དགོ་པས། བདུད་བཏུལ་ས་ལུ་ད་དེ་འབད་ནི་འདི་གིས་བོད་ཀྱི་གནས་ཆེན་25ཟེར་ཡོད་དོ་མས། ཨ་ནི་འདི་ཚུ་ནང་ལུ་ད་གནས་བྱིན་གྱིས་བརླབ་ནི་གི་དོན་དག་ལུ་ཤུལ་མ་གི་གདུལ་བྱ་ཚུ་གི་དོན་དག་ལུ་ ཆོས་དར་ནི་གི་རྟེན་འབྲེལ་ལུ་སྦེ་ད་ཨ་ནི་གི་བོད་ཀྱི་གནས་ཆེན་25་ཟེར་མི་འདི་ཚུ་ནང་ལུ་མཚམས་སྒོམ་སྒྲུབ་གནང་དགོ་ཟེར། མཚམས་སྒོམ་སྒྲུབ་གནང་། དེ་ལས་ད་ཨ་ནི་སྦེ་ཏེ་འབད་དགོ་སྨ་རེ་ཟེར། དེ་ལས་འདི་ར་མ་ཚད་ཧེ་མ་གུ་རུ་རིན་པོ་ཆེ་བོད་ལུ་སྐུ་དངོས་སྦེ་བྱོན་མི་གི་སྐབས་ལུ་ད་ཨ་ནི་གུ་རུ་རིན་པོ་ཆེ་གིས་སྐུ་དངོས་སྦེ་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་གནས་ཆེན་25་ཟེར་ཡོད་དོ་མས། ཨ་ནི་ནང་ལུ་ཁྱོད་རའི་དུས་ཚོད་དང་བསྟུན་ལ་ལུ་ནང་ཟླཝ་ལ་ལུ་ནང་ཞག་ལ་ལུ་ནང་བདུན་ཕྲག་སྦེ་ད་ཨ་ནི་ནང་ལུ་བྱོན་མཚམས་བསྙེན་སྒྲུབ་འདི་ཚུ་གནང་གནས་ཡང་ཕྱིར་བྱིན་གྱིས་བརླབ་དགོ་སྨ་རེ་ཟེར། ད་དེ་ལས་འདི་གླིང་དཀར་སྟོད་ཀྱི་དཔའ་བརྟུལ་ཕོ་མོ་འདི་ཚུ་གིས་གཙོས་པའི་གི་ད་དེ་ལས་འདི་ཁྱོད་ར་དང་འབྲེལ་བ་ཡོད་མི་ཁྱོད་ར་དང་ལས་དང་སྐལ་བ་ཡོད་མི་ད་ཨ་ནི་འདི་ཚུ་ལུ་ག་ཅི་ལོ་ཆོས་འདི་ཚུ་གནང་དགོ་ཟེར། ད་ཁོང་ཆ་ཁྱབ་སྦེ་ཁྱོད་ར་གི་ཡབ་ཨིན་རུང་ཡུམ་ཨིན་རུང་དཔའ་བརྟུལ་ཕོ་མོ་ག་དང་ག་ཨིན་རུང་ཁོང་ཆ་ཁྱབ་ལུ་ད་རྟག་པ་བརྟན་པ་ཁོང་ཡང་མེད་ཟེར། རྟག་པ་ཁོང་ཡང་མེད། ཁོང་ཆ་ཁྱབ་སྦེ་ནམ་གཤགས་འོང་ག་ནུབ་གཤགས་འོང་ག་ཨ་ནི་འདི་རྩ་དང་སྤུ་ལས་ར་ཧ་མི་གོ་སྨ་རེ་ཟེར། ད་འབདན་ཁོང་ཆ་ཁྱབ་སྦེ་འཇིག་རྟེན་གྱི་ཕྱོགས་ལུ་རྒྱལཔོ་ཨིན་ཟེར་སྐུ་འཁོར་ཨིན་ཟེར་དེ་ལས་མི་ཕྱུགཔོ་ཨིན་ཟེར་མི་སྦོམ་ཨིན་ཟེར་ཨ་ནི་གི་རྒྱུ་ནོར་ལོངས་སྤྱོད་དང་འཇིག་རྟེན་གྱི་གཏམ་སྙན་གྲགས་ལུ་སེམས་ཡེངས་མ་བཅུག་པར་ད་འབདན་ཁོང་ཆ་ཁྱབ་སྦེ་མི་རྟག་པ་འབད་ནི་འདི་གིས་ནམ་མི་རྟག་པ་འདི་ཐོན་ག་ཁོང་ཆ་ཁྱབ་ལུ་ནམ་འཆི་བདག་གཤིན་རྗེ་འདི་ཐོན་ག་ནམ་གཤགས་འོང་ག་ནུབ་ཤི་འོང་ག་དེ་ལས་འདི་དང་བསྟུན་ཏེ་སྦེ་ཁ་ནམ་བཅད་འགྱོ་འོང་ག་རྩ་དང་སྤུ་ལས་མི་ཤེས། དེ་འབད་ནི་འདི་གིས་ད་འབདན་ཁོང་ཆ་ཁྱབ་སྦེ་བློ་སེམས་ཆོས་ལུ་བསྒྱུར་ཏེ་གི་སྦེ་ག་དེ་དྲག་དྲག་སྒོམ་ཉམས་ལེན་མཚམས་བསྙེན་སྒྲུབ་འདི་ཚུ་འབད་བཅུག་དགོ་སྨ་རེ་ཟེར་སླབ་ཨིན་པས་ལགས། ད་ཁྱོད་ར་ལུ་མནོ་བསམ་བཏང་མི་བཟུམ་ཅིག་འབད་བ་ཅིན་ད་གེ་སར་རྒྱལཔོ་ཁྱོད་དག་པའི་ཞིང་ཁམས་ནང་བཞུགས་རུང་བཞུགས། མཐོ་རིས་ནང་བཞུགས་རུང་བཞུགས། ངན་སོང་གསུམ་དམྱལ་ཁམས་18། དེ་ལས་ཏེ་ག་ཏེ་ལས་ཕར་བྱོན་ས་ཅི་རུང་ར་ཏེ་མ་པ་ཁྱོད་ལུ་དེ་ལས་ཏེ་ཁྱད་པར་འདི་ག་ནི་ཡང་མིན་འདུག་ཟེར་མས། ཨིན་རུང་ར་ལྟར་སྣང་སེམས་ཅན་གྱི་དོན་དག་ལུ་ཏེ་འཕྲལ་འཕྲལ་སྐབས་དག་པའི་ཞིང་ཁམས་ནང་ཨིན་ལོ། འཕྲལ་འཕྲལ་སྐབས་མཐོ་རིས་གསུམ་ནང་ཨིན་ལོ། འཕྲལ་འཕྲལ་སྐབས་ངན་སོང་གསུམ་ནང་ལས་ཕར་བྱོན་ཏེ་གི་སྦེ་སེམས་ཅན་ཏེ་འགྲོ་དོན་མཛད་པའི་སྐབས་ལུ་སྐུ་འོ་བརྒྱལ་བ་ཐུགས་བརྒྱལ་བ་ག་དེ་སྦེ་བྱུང་ས་ཅི་རུང་ར་ཏེ་ད་སེམས་ཅན་གྱི་འགྲོ་དོན་ཨིན་མས། ད་ཨ་ནི་ཆ་ཁྱབ་འདི་བུ་གེ་སར་ཁྱོད་ཀྱིས་ཐུགས་ལུ་བསྣམ་དགོ་སྨ་རེ་ཟེར། དོ་རུང་ནཱ་ལས་ཕར་ལུ་ཏེ་མཛད་དགོཔ་བཅའ་དགོཔ་ལེ་ཤ་ཡོད་ཟེར། ད་དོ་རུང་ནཱ་ལས་ཕར་ད་ཏེ་དེ་ལས་གལ་ཆེན་གྱི་ཕྱག་ལཱ་གནང་དགོཔ་ཨ་ནི་བཟུམ་འོང་པ་ཅིན་ཨ་ནི་ངེ་གི་ཁ་ཐུག་ལས་ཏེ་ལུང་བསྟན་འདི་ཚུ་དུས་ཚོད་དུས་ཚོད་ཁར་ལུ་ཕུལ་འོང་ཟེར། ད་ང་གིས་ཞུ་མི་གི་གླུ་འདི་དེ་ལས་ཏེ་གོ་བ་ཅིན་རྒྱལཔོ་ཁྱོད་ཀྱིས་ཐུགས་ལུ་བསྣམ་ཟེར། ད་མ་གོ་རུང་ཏེ་ཁག་ཆེ་གཏམ་ཨིན་པས། ལོག་ཅི་ར་ང་གིས་དེ་ལས་ཏེ་ལུང་བསྟན་གྱི་གླུ་འདི་ཚུ་ཏེ་ཕུལ་འོང་ཟེར། ད་ཨ་ནི་སྦེ་གསུངས་ཚརཝ་ཅིག་དེ་ལས་ཏེ་ཨ་ནེ་ཐུགས་རྗེ་ཅནམ་འདི་དེ་ལས་ཏེ་འཇའ་བཟུམ་སྦེ་ཏེ་ཡལ་ཏེ་གི་སྦེ་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་གེ་སར་ཁོ་ར་དེ་ལས་ཏེ་སེམས་ཁ་ལས་མར་ཨ་ཙི་ཙི་སྐྱོ་ལྷང་ལྷང་སྦེ་ཏེ་ང་བཅས་ར་ཡུན་རིངམོ་སྦེ་ཡུན་རིངམོ་སྦེ་གཅིག་ཁར་འདྲིས་སྡོད། དེ་ལས་ཏེ་སྡོད་སྡོད་མི་འདི་ལུ་ཁ་བྱལ་འགྱོཝ་ད་ལུ་ང་བཅས་ར་ག་ར་འབད་རུང་སེམས་ཁ་ལས་མར་ཨ་ཙི་ཙི་འཁྲུལ་སྣང་ཅིག་ལང་སྟེ་འདུག་པ་སྨོ་ལགས། ས་གོ་སོ་སོ་ཅིག་ནང་ལུ་ཡུན་རིངམོ་སྦེ་སྡོད། དེ་ལས་དེ་ནང་གི་ཆ་རོགས་ཨིན་རུང་ག་ཅི་ཕམ་སྤུན་ཆ་ད་ཨ་ནི་ཚུ་དང་གཅིག་ཁར་ལུ་ཡུན་རིངམོ་སྦེ་སྡོད་ཞིནམ་ལས་ད་ལོག་ཨ་ནི་ཚུ་དང་ཁ་བྱལ་འགྱོཝ་ད་ལུ་སེམས་ཁ་ལས་མར་ཨ་ཙི་ཙི་སྐྱོ་ལྷང་ལྷང་འཁྲུལ་ལྷང་ལྷང་ཅིག་འོང་ནི་འདུག་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་དེ་ལས་ཏེ་གེ་སར་རྒྱལཔོ་འདི་གི་ཐུགས་ལུ་ད་ཨ་ནེམ་ཅིག་སྐྱོ་ལྷང་ལྷང་ཅིག་དེ་ལས་ཨ་ནི་སྦེ་ཤར་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོ་ར་དེ་ལས་ཏེ་ཨིན་རུང་ར་དེ་ལས་ཏེ་ཐུགས་དྲན་པ་མངོན་དུ་བཞག་སྟེ་གི་སྦེ་འབད་ཞིནམ་ཏེ་ཐུགས་བཞེད་གནང་གནངམ་མས། ང་བཅས་ར་བཟུམ་ཅིག་འབད་བ་ཅིན་བུ་གེ་སར་རྒྱལཔོ་ངེ་གི་དགྲ་ལུ་ཟེར་ནི་མིན་འདུག་ཟེར། རྟ་རྐྱང་པའི་གི་འགྲོས་ལུ་ཟེར་ནི་མིན་འདུག་ཟེར། ད་ཨིན་ས་ཅི་རུང་ར་མཁའ་འགྲོ་མའི་གི་ལུང་བསྟན་ཨིན་རུང་སངས་རྒྱས་དང་བྱང་ཆུབ་སེམས་དཔའི་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་རྐངམ་ཟེ་ཟེ་ར་རྒྱུག། བུང་གམ་ག་ར་རྒྱུག། རྟ་ཡང་འགྲོས་ཟེ་ཟེ་ར་རྒྱུག་སྟེ་གི་སྦེ་ད་ཐ་མ་ཐ་མ་ད་ལྷོ་འཛམ་བུ་གླིང་གི་གདུལ་ཞིང་འདི་ཚུ་ག་ར་ཨ་ནེ་ཐུགས་རྗེ་ཅན་མའི་གི་དེ་ལས་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་འབད་ཞིནམ་ད་འབདན་བཏུལ་བཏུལ་ཚར་བའི་གི་ཐ་མ་ལུ་ད་བུ་གེ་སར་རྒྱལཔོ་ང་ཡང་ད་དག་པའི་ཞིང་ཁམས་ལུ་ཏེ་འགྱོ་ནི་གི་ལོག་སྟེ་ར་འགྱོ་ནི་གི་ད་གོ་སྐབས་ཅིག་ཤརཝ་ཨིན་མས་ཟེར་ཁོ་ཡང་ཐུགས་བཞེད་ཅིག་ད་ཨ་ནི་སྦེ་གནང་ཡི་ཟེར་སླབ་མས། གཅིག་གི་ཁ་ཐུག་ལས་དེ་ལས་ཏེ་སེམས་ཅན་འཁྲུལ་པའི་ལྟ་བུ་ན་བུ་མ་ཤོར་ཁོང་དང་གཅིག་ཁར་ཨ་ནི་གླིང་དཀར་སྟོད་ཀྱི་མི་འདི་ཚུ་དང་གཅིག་ཁར་བདེ་བ་འཐབ་སྡོད་སྡོད་བཞུགས་བཞུགས་འབད་ནི་འདི་གིས་དེ་ཚུ་དང་ཁ་བྱལ་འགྱོ་ནི་འདི་ལུ་ཐུགས་ཅིག་འཁྲུལ། གཅིག་གི་ཁ་ཐུག་ལས་ད་ལུང་བསྟན་དང་འཁྲིལ་ཏེ་གི་སྦེ་བདུད་བཏུལ་དགོཔ་བཏུལ། སངས་རྒྱས་ཀྱི་བསྟན་པ་ དར་ཤིང་རྒྱས་དགོཔ་རྒྱས། ཏེ་ཕྱག་ལཱ་གནང་དགོཔ་གནང་། གྲུབ་འབྲས་ཐོན་དགོཔ་ཐོན། ག་ར་ཐོན་སྦེ་ཏེ་ལོག་དག་པའི་ཞིང་ཁམས་ལུ་བྱོན་ནི་འདི་ལུ་ཡང་ཐུགས་ཀྱི་སྤྲོ་བ་ཅིག་ལངས་སྦེ་ཏེ་ཨ་ནི་སྦེ་ཁོ་ར་དགའ་སྐྱོ་འདྲེས་མ་སྦེ་ཏེ་བཞུགས་ཞིནམ་ལས་དེ་ལས་ཡར་ཤེས་མི་ཤོང་། དེ་ལས་ཏེ་སྐུ་ཡི་གཟི་མདངས་ཏེ་གར་སྟབས་ཏེ་མདོར་བསྡུ་བ་ཅིན་ཏེ་ང་བཅས་ར་ཐུགས་སྤྲོ་ཡི་གི་ཐོག་ལས་སྦེ་ཡར་ཤེས་ཞིནམ་ལས་འབད་ཞིནམ་ཏེ་ག་ཅི་ལོ་ཏེ་རྒྱལཔོ་འབད་ནི་འདི་གིས་རྒྱལ་པོའི་གི་རྣམ་འགྱུར་འཇིགས་སྐྲག་གི་ཐོག་ལས་སྦེ་ཏེ་སེང་ལྕམ་འདི་ལུ་འབོ་འབོཝ་ཨིན་མས། ཏེ་སེང་ལྕམ་འདི་ལུ་ཡ་ཟེར་སེང་ལྕམ་མ་ཟེར་འབོ་ཅི་ཟེར་མས། སེང་ལྕམ་མ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་ད་ལྕང་ལོ་སྟོན་པའི་བུ་མོ་སེང་ལྕམ་ཁྱོད་ཟེར། ད་ཁྱོད་དེ་སྦེ་ཉལ་མ་སྡོད་པར་ཏེ་གཟུགས་ཁར་གོ་ལ་གྱོན་ཞིནམ་ལས་ཡར་ལོངས་ཤིག་ཟེར། ད་ཐུགས་སེམས་ཡེངས་མ་སྡོད་པར་ཐུགས་བཙན་ས་བཟུང་ཤིག་ཟེར། སེམས་ཏིང་ངེ་འཛིན་གྱི་ངང་ལུ་བཞག་ཟེར་སླབ་དོ་བཟུམ་ཅིག་མས། དེ་ལས་ཁ་ལས་གང་བྱུང་མང་བྱུང་གི་གཏམ་སླབ་མ་སྡོད་པར་ཁ་ལས་སྐུ་གསུམ་བླ་མའི་གི་གསོལ་འདེབས་འདི་ཚུ་བགྱང་ཤིག་ཟེར། ད་ཁྱོད་ལུ་ད་རེས་ཏེ་གལ་ཆེན་གྱི་གཏམ་ཅིག་སླབ་ནི་ཡོད་ཟེར། དེ་འབད་ཞིནམ་ད་མདོར་བསྡུ་བ་ཅིན་ད་ཁྱོད་མ་ཉལ་བར་ཡར་ལོངས་ཤིག་ཟེར། དེ་སྦེ་ཉལ་སྡོད་ལོང་མི་འོང་ཟེར། ད་སེམས་ཏིང་ངེ་འཛིན་སྒོམ་ཤིག་ཟེར། ཁ་ལས་བླ་མའི་གི་གསོལ་འདེབས་བགྱང་ཤིག་ཟེར། ཨ་ནི་བཟུམ་སླབ་ཨིན་པས་ལགས། ད་ང་ལུ་མདང་ཕྱི་རུ་ད་ཨ་ནི་སྦེ་ཨ་ནི་ཐུགས་རྗེ་ཅན་གྱི་ཏེ་ལུང་བསྟན་འདི་ཚུ་ཏེ་བྱུང་མི་གི་བྱུང་ལུགས་འདི་ཚུ་ཨིན་པས་ལགས། ད་ནཱ་མར་གླུ་འདི་ཚུ། ད་ཨ་ནི་སྦེ་དེ་ལས་ཏེ་བྱུང་ཡི་ཟེར། ད་དེ་འབད་ནི་འདི་གིས་ང་ཐེངས་མ་ཅིག་ཏེ་དག་པའི་ཞིང་ཁམས་ལུ་ཏེ་འགྱོ་དགོ་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་ང་གླིང་གི་དཔའ་བརྟུལ་དང་འདི་ཚུ་དང་གཅིག་ཁར་ལུ་དེ་ལས་ཏེ་བསྟུན་གྲོས་ཅིག་རྐྱབ་དགོ་ནི་ཨིན་པས། དེ་འབད་ནི་འདི་གིས་ཁྱོད་ཀྱིས་དེ་འཕྲོ་ལས་ར་ཏེ་གླིང་གི་དཔའ་བརྟུལ་འདི་ཚུ་དང་དེ་ནང་འཛོམས་དགོ་མི་འདི་ཚུ་ཚུར་འཛོམས་ནི་གི་དོན་དག་ལུ་ཁྱོད་ཀྱིས་འབད་དགོཔ་བྱ་དགོཔ་འདི་དང་འདི་ཚུ་འདུག་ཟེར་བཀའ་གནངམ་ཨིན་པས་ལགས། ཨ་ནི་ཁྱོད་ཀྱིས་སེམས་ཁར་བཞག་ཞིནམ་ལས་ཁྱོད་ཀྱིས་ཨ་ནི་དང་འཁྲིལ་ཏེ་གི་སྦེ་འབད་སྨ་རེ་ཟེར། ཏེ་གླུ་གོ་ན་རྣ་ཡི་བདུད་རྩི་ཡིན། མ་གོ་གླུ་ལ་འགྲེལ་བ་མེད་ཟེར། ང་རྒྱལ་པོའི་བཀའ་གླུ་ལེན་ཅི་ཡིན་ཟེར་སླབ་མས་སྨོ་ལགས། རྒྱལ་པོའི་བཀའ་གླུ་ཡར་དོ་མེད་ཟེར། རྒྱལ་པོའི་བཀའ་དང་རི་གཟར་འབབ་ཆུ་འདྲ་ཟེར། ཆུ་བོ་གྱེན་དུ་ལོག་པའི་དཔེ་མི་སྲིད་ཟེར་སླབ་དོ་བཟུམ་སྦེ་ཨ་ནི་སྦེ་སླབ་ད་ལུ་ད་སེང་ལྕམ་འདི་མནོ་བསམ་བཏང་ཡི་ཟེར་ཨིན་པས་ལགས། ཏེ་ང་བཅས་ར་འཇིག་རྟེན་ནང་འབད་ནི་འདི་གིས་ཏེ་ཧེ་མ་གླིང་དཀར་སྟོད་ལུ་ཡང་གནམ་མེད་ས་མེད་བྱིའུ་འདུག་པ་ཏེ་སྨོ་ལགས། ཁོང་ར་གི་ནང་ན་ལུ་དེ་ལས་ཡར་ལྟག་ལས་མར་སྡོད་མི་འདི་མ་ཆགས་མི་སྒང་ལས་དེ་ལས་མར་དེ་གི་ཞབས་ཕྱི་འདི་མར་འོག་ལས་མར་སྡོད་མི་ཚུ་ལུ་ཕོགཔ་མས་པ་ལགས། ཏེ་ཧེ་མ་ཧེ་མ་གེ་སར་ལུ་རྒྱལཔོ་འདི་མ་སྐྱེས་ཚུན་ཚོད་ནང་འཁོད་ལུ་གླིང་དཀར་སྟོད་ལུ་ཁོང་ར་སྐུ་འཁོར་འདི་ཚུ་མ་འཆམ་མ་དེ་གི་ཞབས་ཕྱི་འདི་གིས་སྦེ་གླིང་ལུ་ཕོག་ག་དེམ་ཅིག་བཏབ་མ་དོ་བཟུམ་མས། ཏེ་གེ་སར་རྒྱལཔོ་འདི་རྒྱལཔོ་སྐྱེས་ད་རུང་ཏེ་ཨ་ཁུ་ཁྲོ་ཐུང་གི་སྡེ་ཚན་འདི་ཉན་མ་རངས་པ་སྨོ་ཤིག་ལགས། རྒྱལཔོ་འདི་ནཱ་ལས་མར་སྡེ་ཚན་སོ་སོ་གི་ཁོང་སྡེ་ཚན་ལེ་ཤ་སྦེ་ཡོད་པའི་གི་གྲས་ཁ་ནང་ལས་གླིང་ཆུང་རྒྱུད་ཀྱི་སྡེ་ཚན་ནང་ལས་མེན་པ་ཏེ་གེ་སར་འདི། ཆུང་རྒྱུད་ཀྱི་སྡེ་ཚན་ནང་ལས་གེ་སར་རྒྱལཔོ་འདི་རྒྱལཔོ་ཐོབ་འགྱོ་བའི་སྒང་ལས་ད་དེ་ལས་ཏེ་ཨ་ཁུ་ཁྲོ་ཐུང་འདི་ཏེ་ཁོ་རའི་གི་ཨ་ཁུ་ཨིན་མས། དེ་བཞིན་ཁོ་རའི་ཨ་པ་གི་ཕོ་རྒནམ་མས་ཏེ། དེ་སྦེ་འབད་རུང་ཚ་བོ་གིས་རྒྱལཔོ་ཐོབ་རུང་ཁོ་སེམས་མ་དགའ་བར་ཁོ་གནམ་མེད་ས་མེད་ཐབས་ཤེས་འབད། ཡང་ཁོ་ར་ར་འབད་ནི་གི་མནོ་བསམ་བཏང་། ཡང་ཁོ་རའི་གི་བུ་འདི་ཚུ་རྒྱལཔོ་བཀལ་ནི་གི་མནོ་བསམ་བཏང་། ཡང་ཅིན་དེ་ལས་ཏེ་ཁོ་གིས་དེ་ནང་ལུ་དཀྲུག་སུབ་སུབ་དཀྲུག་སྟེ་གི་སྦེ་གེ་སར་འདི་རྒྱལ་པོའི་ཁྲི་ཁ་ལས་མར་ཕབ་ད་པ་ཅིན་ང་བཅས་ལུ་ཡང་གོ་སྐབས་ཅིག་ཡོད་ཟེར། དེ་ལས་ཏེ་དེ་སྐབས་དེ་ལས་སེང་ལྕམ་འདི་དང་གཅིག་ཁར་ལས་ཁོ་སྡོད་ནི་གི་མནོ་བསམ་བཏང་། ཨ་ནི་ཨ་ཁུ་ཁྲོ་ཐུང་འདི་གིས་ཁོ་རའི་གི་ཚ་བོ་གི་བུམོ་མས་ཏེ། ད་ཨ་ནི་བཟུམ་སྦེ་མནོ་བསམ་བཏང་མི་གི་ཏེ་བྱིའུ་འདི་དེ་ལས་ཏེ་ཁྲོ་ཐུང་གི་འདི་སེམས་ཁ་ལུ་ད་ཨ་ནི་རྫོགས་ནི་མེད་པར་ར་ཡོད་དོ་མས། ཏེ་ཨ་ནི་ང་བཅས་ར་མི་ལ་ལུ་ཅིག་འབྱུང་ཁུངས་ག་ནི་མེད་པར་ཨ་ནི་བཟུམ་སྦེ་སྡོད་ནི་འདུག་པ། ཏེ་གེ་སར་རྒྱལཔོ་འདི་གིས་ཨ་ནི་སྦེ་འབད་སོ་ཅི་རུང་ར་ཏེ་ཁྲོ་ཐུང་འདི་ད་ལྟོ་ཡང་ཚེ་ས་སུ་ཅིག་སྦེ་ར་ཡོདཔ་ཨིན་ཟེར་མས་ཏེ། ད་ཨ་ནི་འབད་ནི་འདི་གིས་གེ་སར་མ་བཞུགསཔ་བཟུམ་ཅིག་འབད་བ་ཅིན་དེ་ལས་གླིང་དཀར་སྟོད་ལུ་བྱིའུ་ཐོན་ནི་འདི་ཏེ་ཐག་ཆོད་འབད་ཞིནམ་ཨིན་དོ་མས། ཏེ་གཅིག་གིས་སླབ་གཅིག་གིས་ཉན་མི་བཏུབ་པས། ཁོང་ར་ནང་ན་ལུ་སྐུ་འཁོར་འདི་ཚུ་ནང་ན་ལུ་གཅིག་གིས་སླབ་གཅིག་གིས་ཉན་མ་བཏུབ། ཏེ་ཨ་ནི་སྦེ་འབད་བའི་སྒང་ལས་དེ་ལས་ང་ཕར་གི་ཕྱོགས་གཏོགས་ཨིན་ནོ་ཁོ་ཕར་ཨིན་མས་ནོ་ཟེར་འབད་བའི་སྒང་ལས་དེ་ལས་འོག་ལས་མར་སྡོད་མི་ཚུ་དཀྲུག་འགྱོ་སྦེ། ཏེ་ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་མེད་པ་ཅིན་ཁོང་ར་གི་གླིང་དཀར་སྟོད་ཀྱི་སྡེ་ཚན་འདི་ནང་ལུ་ཏེ་ཉེན་ཁ་ཡོད་དོ་མས། ཏེ་གེ་སར་རྒྱལཔོ་འདི་སངས་རྒྱས་ཀྱི་ལུང་བསྟན་དང་འཁྲིལ་བྱོན་བྱོནམ་སྦེ་ཁོ་ར་ལུ་སྟོབས་ཤུགས་ནུས་པ་ཡོད་ནི་འདི་གིས་ཏེ་ཁོ་གིས་སྦེ་ཨེབ་སྟེ་གི་སྦེ་བཞུགསཔ་མ་གཏོགས་ཅིག་ལུ་གེ་སར་རྒྱལཔོ་འདི་མ་བཞུགས་པ་ཅིན་འདི་ཁོང་ར་གི་ནང་ན་ལུ་འཐབ་ཆོག་ཆོག་འཛིང་ཆོག་ཆོག་སྦེ་ཏེ་ཉེན་ཁ་ཡོད་ཟེར་ཨིན་པས། ཏེ་ཨ་ནི་འབད་ནི་འདི་གིས་སེང་ལྕམ་འདི་མནོ་བསམ་བཏང་ཡི་ཟེར་ཨིན་པས་ལགས། སེང་ལྕམ་འདི་མནོ་བསམ་བཏང་ཡི་ཟེར་མས། ཝའི་ཟེར། ད་རྒྱལཔོ་གེ་སར་རྒྱལཔོ་འདི་ཞིང་ཁམས་ལུ་བྱོནམ་བཟུམ་ཅིག་འབད་བ་ཅིན་དོ་རུང་གླིང་དཀར་སྟོད་ལུ་ཧེ་མ་བཟུམ་མའི་གི་སྟབས་མ་བདེཝ་འདི་དང་ཧེ་མ་བཟུམ་གྱི་སྡེ་ཚན་ཕྱོགས་སོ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 ་སྦེ་ཕྱེ་འགྱོ་ནི་འདི་ ཐད་རི་བ་རི་ཐོན་ར་ཐོན་འོང་ཟེར། དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ང་ལུ་བུམོ་ང་ལུ་ཁྱི་ལྕམ་ང་ལུ་དོ་རུང་སྟབས་མ་བདེཝ་ཅིག་ཐད་རི་བ་རི་ཅིག་ཐོན་ར་ཐོན་ར་ཐོན་འོང་ཟེར་མནོ་བསམ་བཏང་འབད་ཞིནམ་ང་བཅས་ར་རྫོང་ཁ་ནང་བཟུམ་ཅིག་འབད་བ་ཅིན་ཡ་སྤྱི་གཙུག་ལས་ཚ་ཤོར་བཏང་བཏངམ་ཨིན་པས་ལགས། སྤྱི་གཙུག་སྦུག་ལས་ཚ་ཤོར་བཏང་འབད་ཞིནམ་དོན་ཧིང་ནང་ན་མར་དོན་ཧིང་ར་ན་སྒྲིང་དང་དོན་ཧིང་ར་ག་ས་ས་གི་ན་ཟུག་རྐྱབ་རྐྱབ་མས་ཏེ་ལགས་སྨོ། ཨ་ནེམ་ཅིག་གི་མནོ་བསམ་བཏང་འབད་ཞིནམ་དེ་ལས་ཏེ་མོ་གིས་ཕྲང་ཕྲང་ས་ར་དེ་ལས་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་མོ་གིས་ཕྱག་ཕུལཝ་ཨིན་མས། ཕྱག་ཕུལ་ཟེར་ཨིན་པས་ལགས། ཕྱག་ཕུལ་ཞིནམ་མོ་རའི་གི་གའུ་ནང་ལས་དེ་ལས་ཏེ་གཡུ་ཞོ་གའུ་གཡུ་ཞོ་མཐིང་ལས་ཟེར་མི་འདི་གི་ནང་ན་ལས་ཏེ་དར་ཅིག་བཏོན་འབད་ཞིནམ་དེ་ལས་ཏེ་དར་སྣ་ལྔ་ཅིག་བཏོན་འབད་ཞིནམ་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་མོ་གིས་གེ་སར་དག་པའི་ཞིང་ཁམས་ལུ་དེ་ལས་ཏེ་བྱོན་ནི་མེད་པའི་གི་དེ་ལས་ཏེ་གླུ་ཅིག་ཏེ་དེ་སྦེ་ཕུལ་ཟེར་ཨིན་པས་ལགས། ཨ་ནཱ་བཞག་ད་གེ་ལགས་ད་རེས།